སྐུ་གཟུགས་བཟང་པོ་ལགས། ངེའི་ཡུ་ཊུབ་གཟིགས་བཞུགས་མི་ག་ར་ལུ། ད་རིས་ང་དང་ངེའི་ཆ་རོགས་འདི་ཚུ་བཟུམ་ཅིག་འབད་བ་ཅིན་ཏེ་ནཱ་ཐའི་ལེནཌ་གྱི་རྒྱལ་ས་ལུ་ཡོད་པའི་ཏེ་ཝཊ་པཱག་ནམ་ཊེམ་པཱལ་ཟེར་ཡོངས་གྲགས་ཡོད་པའི་གི་ལྷ་ཁང་འདི་ནང་ལུ་ཚར་གཅིག་མཇལ་བར་འགྱོ་དོ་ལགས། ཅིག་འབྲུག་ལུ་འབད་བ་ཅིན་ཡུདཔ་ཅིག་ཀུན་གསལ་ཕོ་བྲང་བཟུམ་ཅིག་ཨིན་པས། ད་ཨ་ནཱ་ལུ་མཇལ་བར་འགྱོ་དོ་ཟེར་ཞུ་དོ། ད་ལྟོ་འབད་བ་ཅིན་ཆ་རོགས་འདི་ཚུ་སྒུག་སྦེ་ཡོད་ཁོ། ཏེ་ང་བཅས་ཀྱི་ད་རིས་ག་རི་འདི་འབད་བ་ཅིན་ཨ་ནི་སྨ་རེ། ནཱ་ཀུ་འདི། ང་བཅས་སྡོད་ས་ལས་ཡུདཔ་ཅིག་ཆུ་ཚོད་ཕྱེད་དེ་ཅིག་འགྱོ་དགོ་པས། ཏེ་ང་བཅས་འབྲུག་པའི་ཆ་རོགས་གསུམ་དང་དེ་ལས་ནཱ་ངོ་མ་ཤེས་མཁན་མི་འདི་ཨ་ནི་ཁོ་ནཱ་ཐའི་གི་ཆ་རོགས། ཏེ་ད་འབདན་ནཱ་ལྷོད་ཅི་སྨ་རེ་བེང་ཀོག་ལུ། ད་འབདན་ནཱ་ལུ་ལྷོད་ཅི་སྨ་རེ། ད་ནཱ་ལུ་ཨ་ནི་ཝཊ་པཱག་ནམ་ལུ་ངོ་མ་འདི་ཨ་ནི་མཆོད་རྟེན་ཐོག་ལྔ་འབད་མི་ཅིག་དང་དེ་ལས་སྟོན་པ་གི་སྐུ་འདྲ་སྦོམ་ཅིག་མཇལ་ནི་འདུག་ལགས། དེ་ལས་ཨ་ནི་མ་མཇལ་ཧེ་མ་ལྷ་ཁང་ཅིག་འདུག་པ། ཨ་ནི་ནང་ལུ་འགྱོ་དོ་ཟེར་ཞུ་དོ། ད་ཨ་ནི་ལྷ་ཁང་ནང་འབད་བ་ཅིན་ཨ་ནི་ལས་ཨ་རྟག་འཛུལ་འགྱོ་དགོ་པས། ཧིང་སངས་ས་སྦེ་འདུག་སྨ་རེ། ལྷ་ཁང་ནང་ཁོ་ན་གི་གཙང་སྦྲ་འདི་ཚེ་ལས་ར་རྒྱས་སོ་ནུག་སྨ་རེ། ད་ཨ་ནི་སྐུ་འདྲ་འདི་བཟུམ་ཅིག་འབད་བ་ཅིན་ནཱ་ཐའི་ལེནཌ་ལུ་དྷརྨ་ཀ་ཡ་མེ་ཌི་ཊེ་ཤཱན་ཟེར་སྒོམ་ཉམས་ལེན་རྣམ་གསུམ་མི་གཏང་ཡོད་མི་ཅིག་འདུག་པ། ཨ་ནི་འདི་ཏེ་གཞི་བཙུགས་གནང་མི་ངོ་མ་འདི་ཨ་ནི་གནམ་འདི་ཨིན་མས་པ། ཨ་ནི་གི་སྐུ་འདྲ་ཨིན་མས་ཟེར་ཞུ་དོ། ཏེ་ཧེ་མ་ཁོ་ར་བཞུགས་ས་འདི་ཨ་ནཱ་ཨིན་མས་རོ། ད་ཨ་ནི་འདི་ནཱ་སྒོ་ཁ་ལུ་ཨིན་ལགས། ཏེ་ཁོ་ར་ནཱ་ཐའི་གི་ལུགས་སྲོལ་ལས་རུང་ལྷ་ཁང་མཇལ་བར་འགྱོ་ཨ་ནི་སྦེ་འབདཝ་ད་སྐུ་ཁ་ལུ་ཏེ་གསེར་འདི་ཚུ་ཕུལཝ་ཨིན་མས་ལགས། དེ་ལས་ཨ་ནི་འབད་བ་ཅིན་ཏེ་དཀར་མེ་ཕུལཝ་ཨིན་པས་ལགས། དགེ་རྩ་བསྡུས་སྦེ་སྦེ་མར་ལས་ཀེན་ཌལ་ཨོ་ཅིག་ར་ཨ་ནི་སྦེ་ཕུལཝ་ཨིན་མས། ད་རེས་ཨ་ནི་ཏེ་ཨ་ནི་འདི་ནཱ་ཝཊ་པཱག་ནམ་ལུ་ཡོད་ན་མེད་ན་ཅིག་ཨ་ནི་ཨིན་མས་ལགས། མཆོད་རྟེན་ཐོག་ལྔ་འདུག་ཨ་ནི་འདི། དེ་ལས་དེ་གི་གཙོ་བོ་ར་དེ་ལས་ཨ་ནི་སྟོན་པ་གི་སྐུ་འདྲ་སྦོམ་འདི་ཨ་ནི་ཨིན་མས་ལགས། ད་མཆོད་རྟེན་སྦོམ་འདི་གི་ཐོག་ལྔ་ཆ་ར་ཁོང་གིས་ཨ་ནི་འགྲེམས་སྟོན་སྦེ་འགྲེམས་སྟོན་ཁང་སྦེ་ལག་ལེན་འཐབ་ཡོད་མས་ལགས། ཅ་ལ་རྙིངམ་འདི་ཚུ་འགྲེམས་སྟོན་འབདཝ་ཨིན་མས། ཨ་ནི་འདི་ཐོག་མར་ལས་ཡར་ད་བརྩིས་པའི་གི་ཐོག་དང་པམ་ནང་ལུ་ཨིན་ན། དང་ཕུ་གི་ཅ་རྙིང་འདྲ་མི་འདྲ་ཅིག་འགྲེམས་སྟོན་འབད་ནི་འདུག་ལགས། དང་ཕུ་གི་རྟ་ག་རི་མེན་སྨ་རེ་ཨ་ནི། པར་གྱི་ལས་རིམ་ཅིག། ཏེ་ཨ་ནི་འདི་བཟུམ་ཅིག་འབད་བ་ཅིན་ནཱ་གི་སབ་ཁྲ་བཟུམ་ཅིག་ཨིན་མས་ལགས། གནམ་མེད་ས་མེད་སྦོམ་འདུག་ནཱ་གི་ས་གོ་འདི། འདི་ནང་ལུ་ཡོདཔ་ཅིག་རུང་ཀོ་ལེཇ་དང་ག་ར་འདུག་ལགས། དཔེ་ཆ་ལྷབ་ས་དང་དེ་ལས་པཱརཀ་ཆུ་བོ་སྦོམ་གཉིས་ཀྱི་སྦུག་ལས་མེད་པར་ཁོང་ནང་ལུ། ད་ཐོག་གཉིས་པ་གསུམ་པ་ནང་ལས་ཡར་ད་ཨིན་སྨ་རེ་ལགས། ཨ་ནཱ་འདི་རུང་ཁོང་ར་གི་ཆོས་ཕྱོགས་ཀྱི་ལས་རིམ་ག་ར་འཐབ་ས་མས་སྨ་རེ། ནཱ་ཆོས་རེ་ཤིག་ཨ་ནི་བཟུམ་སྦེ་ཟེར། ད་ང་བཅས་ཕྲང་ནཱ་ཐོག་ལྔ་པ་ནང་ཨིན་ལགས། ཨ་ནི་འདི་ཐོག་ལྔ་པ་ནང་ཨིན་པས། ནཱ་གི་ནཱ་ཏེ་ཡོད་ན་མེད་ན་ཏེ་ཨ་ནི་འདི་ཨིན་པས། རྒྱུ་ཤིང་ལས་གྲུབ་གྲུབ་ཨིན་པས། ད་ཨ་ནི་ཐོག་ལྔ་པ་འདི་ནང་ལས་ཕྱི་ཁར་ཐོན་ཅི་ན་ཨ་ནི་སྟོན་པ་གི་སྐུ་འདྲ་སྦོམ་འདི་མཇལ་ཚུགས་པས། གཙོ་བོ་སྦེ་ར། ཨ་ནི་བིལ་ཌིང་འདི་ནང་ལུ་མི་སྡོད་མི་མིན་འདུག་མས་ལགས། ད་ཤི་ཐོག་ཁ་ལས་ཕར་རྩྭ་དང་ཤིང་གནམ་མེད་ས་མེད་སྐྱེས་ཞིནམ་ལས། ཏེ་ང་བཅས་ཀུན་གསལ་ཕོ་བྲང་གི་སྟོན་པ་མདོ་སྡེ་མ་འདི་དང་ཕྱདཔ་ད་ལུ་ཡོདཔ་ཅིག་མི་ཊར་17གྱི་ནང་གི་འདི་སྦོམ་མས་ལགས། ཏེ་ནང་གི་འདི་ཡོདཔ་ཅིག་69མི་ཊར་འདུག། ཨ་ནི་མར་ལས་ཨ་ནི་བཞུགས་ཁྲི་མ་བརྩིས་པར་སྐུ་གཟུགས་རྐྱངམ་ཅིག་སྦེ། ཏེ་ང་བཅས་ཡར་ཀུན་གསལ་ཕོ་བྲང་འདི་བཟུམ་ཅིག་འབད་བ་ཅིན་ཡོདཔ་ཅིག་51ར་ཨིན་མས་ལགས། ཏེ་བཞུགས་ཁྲི་དང་སྦྲགས་བརྩིས་པ་ཅིན་འདི་ཏེ་ཡར་གྱི་འདི་ར་སྦོམ་མས་ཟེར་ཞུ་དོ། Park, can you describe about this stupa? This is the biggest Buddha in Thailand. The biggest in Bangkok. Now we stay in the pagoda. This is the big pagoda. All the Paknam Temple. Paknam Temple, this is the famous in Thailand. Yes. We have a lot of traveling coming here to take a photo and travel. Thank you, thank you, thank you. ད་ཨ་ནི་འདི་ཐོག་བཞི་པ་ནང་ཨིན་པས་ལགས། ཏེ་དེ་ནང་ལུ་ག་ར་སྐུ་འདྲ་སྟོན་པ་གི་སྐུ་འདྲ་དང་དེ་ལས་ཁོང་ར་ནང་གི་བླམ་འདི་ཚུ་གི་སྐུ་འདྲ་ཨིན་པས་ལགས། ཨ་ནི་འདི་ནཱ་ཐའི་གི་ཕྱག་འཚལ་ཐངས་འདི་ཨ་ནི་སྦེ་ཨིན་མས་ལགས། ཨ་ནི་འདི་ནཱ་ཐོག་གསུམ་པ་ནང་ཨིན་པས་ལགས། ཏེ་ཨ་ནི་འདི་འབད་བ་ཅིན་རོགས་ཁོང་ར་ནཱ་གི་དགེ་སློང་འདི་ཚུ་གི་ཇོ་ལ་ཨིན་པས་ལགས། ཕར་དང་ཚུར་བྱོནམ་ད་བསྣམས་བྱོན་ནི་གི་ཇོ་ལ། བསོད་སྙོམས་བྱོནམ་ད་བསྣམས་བྱོན་ནི་གི་ཇོ་ལ། ད་མཆོད་རྟེན་གྱི་ནང་ཁོག་ནང་མཇལ་ཚར་སྦེ་སྦེ་ད་ནཱ་ཕྱི་ཁ་ལས་སྟོན་པ་འདི་མཇལ་བ་ཨིན་མས་ལགས། སྟོན་པ་རིན་པོ་ཆེ་འདི་ནཱ་ཙོག་ལས་སྦེ་མཇལཝ་ད་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ་སྦེ་མཇལ་འོང་མས་ལགས། ཏེ་ཧིང་སངས་ས་སྦེ་སྐུ་འདྲ་འདི་མ་པ་འདི་རྒྱུ་འདི་ཟངས་ལས་ར་གྲུབ་པ་ཨིན་པས། ཏེ་ཕིཊ་འདི་ད་ཅི་ཞུ་དོ་བཟུམ་སྦེ་ཡོདཔ་ཅིག་69འདུག་ལགས། ཏེ་ཕྱི་ཁ་ལས་ཕར་འབད་རུང་རུང་ཧིང་སངས་ས་སྦེ་ཏེ་མཇལ་མི་ཏེ་རྒྱལ་ཁབ་གཞན་ཁ་ལས་ཀྱི་མི་སེར་ལེ་ཤ་ར་འདུག་ལགས། ཏེ་དུས་ཚོད་ཡོད་ཨ་ནི་འབད་བ་ཅིན་ཏེ་གྲུ་ནང་འཛུལ་འགྱོ་ནི་ར་མེན་ན་ཨ་ནི་སྦེ་འདུག། ཏེ་ ཏེ་ནཱ་གི་པར་ནམ་ཟེར་མི་གི་མིང་ཐོབ་དགོ་མི་འདི་ཨ་ནི་སྦེ་མས་པ་ལགས། ཆུ་གཉིས་ཀྱི་སྦུག་ལུ་འབད་ནི་འདི་གིས་ཏེ་ཆུ་གཉིས་ཀྱི་སྦུག་ལུ་འདི་ལུ་ཁོང་ནཱ་འབདཝ་ད་ལུ་པར་ནམ་ཟེར་ཏེ་ཨ་ནི་སྦེ་སླབ་ཨིན་ཟེར་ཨིན་མས་ལགས། ང་བཅས་ཡར་འབད་བ་ཅིན་སྤུ་ན་ཁ་གི་རྫོང་བཟུམ་སྦེ་ཨིན་མས་ལགས། ཆུ་གཉིས་ཀྱི་སྦུག་ལུ་སྦེ། ད་རིས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་པས། ག་ར་ལུ་བཀའ་དྲིན་ཆེ་ཟེར་ཞུ་དོ། ནཱ་ལས་རྒྱལ་ཚབ་ཅིག་དོ་རུང་ཡང་དྷརྨ་ཀ་ཡ་ཟེར་མི་གི་ལྷ་ཁང་མཇལ་བར་འགྱོ་ཡི། ཨ་ནི་འདི་ལོག་ཤུལ་ལས་ཀྱི་བི་ལོག་ནང་གཟིགས་གནང་ཟེར་ཞུ་དོ། བཀའ་དྲིན་ཆེ་ལགས།